ད་དང་པ་ར་སློབ་དཔོན་རིན་པོ་ཆེ་ལུ་ང་ར་གི་ཁ་ཐུག་ལས་དྲི་བ་འགོ་དང་པམ་འདི་ར་ལགས། ད་སེམས་ཀྱི་སྐོར་ལས་ངོ་སྤྲོད་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། ད་ད་ལྟོ་ཁྱོད་གསུངས་དོ་བཟུམ་སྦེ་དང་པ་ར་སེམས་ཀྱི་སྐོར་ལས་མ་གསུང་མི་གི་ཧེ་མ་ལུ་ད་ང་བཅས་ར་གི་སེམས་ཀྱི་ད་སྨན་འདི་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཤཱཀྱ་མུ་ནི་ཏེ་ཁོང་གིས་ག་དེ་སྦེ་གསུངས་ཡི་ག། ད་ཨ་ནི་ཁྱོད་ཀྱིས་མདོར་བསྡུས་ཅིག་གསུངས་དེས་པ། ད་ཨ་ནི་དང་འཕྲོ་མཐུད་དེ་ང་གིས་ཆུང་ཀུ་ཅིག་ཞུ་དགོ་པས། ནམ་རྒྱུན་ང་བཅས་བཤད་སྲོལ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཆོས་གསུང་མི་གི་སངས་རྒྱས་འདི་སྨན་པ་མཁས་པ་ཅིག་ལུ་དཔེ་བཞགཔ་ཨིན། སངས་རྒྱས་ཀྱིས་གསུངས་པའི་གི་དམ་པའི་ཆོས་འདི་སྨན་ལེགས་ཤོམ་ཅིག་ལུ་ཆ་བཞགཔ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ང་བཅས་ར་ཆ་ཁྱབ་འདི་སེམས་ཅན་འདི་འགྲོ་བ་སེམས་ཅན་ཐམས་ཅད་འདི་ན་ཚ་གིས་བསྡུམས་ཏེ་ཡོད་པའི་གི་ནདཔ་ཅིག་ལུ་དཔེ་བཞགཔ་ཨིན་ཟེར་ཞུ་ནི་སྦེ་ཨིན། ང་བཅས་ར་གི་སེམས་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཨིན་ལོ། ཞེ་སྡང་ཨིན་ལོ། གཏི་མུག་ཨིན་ལོ། ཁོང་ཁྲོ་ཨིན་ལོ། ང་རྒྱལ་ཨིན་ལོ། སེར་སྣ་ཨིན་ལོ་ཟེར་མི་ཆ་ཁྱབ་འདི་མེ་བཟུམ་ཅིག་སྦེ་ང་བཅས་ལུ་ན་མི་འདི་གི་ལུ་ཡོད་པའི་གི་ན་ཚ་བཟུམ་ཅིག་ལུ་དཔེ་བཞགཔ་ཨིན་ཟེར་ཞུ་ནི་སྦེ་ཨིན། དེ་འབད་ནི་འདི་གིས་སངས་རྒྱས་བཅོམ་ལྡན་འདས་ཀྱིས་ནད་ནི་ཤེས་བྱ། ནད་ཀྱི་རྒྱུ་ནི་སྤང་བྱ་ལ། དེར་ནི་ཐོབ་བྱ་སྨན་ནི་བསྟེན་པར་བྱ་བ་ལྟར། སྡུག་བསྔལ་རྒྱུ་དང་དེ་འགོག་པ་དང་། དེ་བཞིན་ལམ་ཤེས་བྱ་སྤང་བྱ་རིག་པར་བྱ་ཞེས་བསྟན་པར་བྱ་ཟེར་མགོན་པོ་བྱམས་པ་གིས་གསུངས་དོ་བཟུམ་སྦེ་སངས་རྒྱས་བཅོམ་ལྡན་འདས་ཀྱིས་ལོ་3000 གྱི་ཧེ་མ་ལུ་ཡུལ་ཝཱ་ར་ཎ་སི་ལུ་འཛམ་བུ་གླིང་ནང་ལུ་ཆོས་ཀྱི་འཁོར་ལོ་དང་པོར་བསྐོར་གནང་མི་གནས་སྐབས་ནང་ལས་ཡང་འཁོར་བའི་རྒྱུ་ཀུན་འབྱུང་གི་བདེན་པ་དང་འཁོར་བའི་འབྲས་བུ་སྡུག་བསྔལ་གྱི་བདེན་པ་བདེན་པ་གཉིས། དེ་བཟུམ་སྦེ་མྱ་ངན་ལས་འདས་པའི་རྒྱུ་ལམ་གྱི་བདེན་པ་དང་མྱ་ངན་ལས་འདས་པའི་འབྲས་བུ་འགོག་པའི་བདེན་པ། ཨ་ནི་བདེན་པ་བཞི་འདི་གསུངས་གནང་ཡི་པ། ད་ཨ་ནི་བདེན་པ་བཞི་འདི་མགོན་པོ་བྱམས་པ་གིས་ད་ཅི་ཞུ་དོ་བཟུམ་སྦེ་དཔེ་ག་ཅི་ལུ་བཞག་སྟེ་སྦེ་ཟེར་བ་ཅིན་ནད་ནི་ཤེས་བྱ། ནད་ཀྱི་རྒྱུ་ནི་སྤང་བྱ་ལ། དེར་ནི་ཐོབ་བྱ་སྨན་ནི་བསྟེན་པར་བྱ་བ་ལྟར་ཟེར་ཨ་ནི་ལུ་དཔེ་བཞག་སྟེ་སྦེ་ཏེ་གསུངས་གསུངསམ་ཅིག་ཨིན། དེ་འབད་ནི་འདི་གིས་ད་ཅི་ཁྱོད་གསུངས་མི་འདི་ད་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་གི་སེམས་ཀྱི་སྨན་ངོ་མ་འདི་སངས་རྒྱས་ཁོ་ར་གིས་གསུངས་ནུག་པ། དེ་འབདཝ་ད་ལུ་སེམས་ཀྱི་སྨན་ངོ་མ་འདི་སངས་རྒྱས་ཀྱིས་གསུངས་ནུག། སེམས་ཟེར་མི་འདི་སྐོར་ལས་འདི་སངས་རྒྱས་ཀྱིས་མ་གསུངམ་ཨིན་ན་ཟེར་བ་ཅིན་ད་དེ་འདི་ང་བཅས་ར་གི་འཛམ་བུ་གླིང་ནང་གི་རིག་གཞུང་མང་རབས་ཅིག་ཡོད་པའི་ནང་ལས་ད་སེམས་ཟེར་མི་འདི་གི་གནས་ཚུལ་འདི་སངས་རྒྱས་ཀྱིས་གསུངས་པའི་གི་གསུང་རབ་ལས་ལྷག་པའི་གི་སེམས་ཁམས་ཀྱི་རྣམ་གཞག་འདི་རིག་གཞུང་གཞན་ནང་ལུ་འདི་ཧ་ལམ་ཡོད་ག་ཟེར་ད་ཡོད་ནི་འོང་ཡོད་ག་ཟེར་གྱི་དོགས་པ་ཟཝ་མས། དེ་འབད་ནི་འདི་ད་སེམས་ཁམས་ཀྱི་རྣམ་གཞག་འདི་སངས་རྒྱས་རང་གིས་གསུངས་པའི་གི་ད་ག་ཅི་སླབ་ནི་ན་ནང་པ་སངས་རྒྱས་པའི་གི་བུདྡྷ་ཨི་ཛམ་གྱི་ཆོས་ནང་ལས་ལྷགཔ་ཅིག་གཞན་ཁ་ལས་མིན་འདུག་ཟེར་ཞུ་ནི། ད་བུདྡྷ་ཨི་ཛམ་གྱི་ཆོས་ནང་ལས་མདོ་མཚན་ཉིད་ཐེག་པ་དང་གསང་སྔགས་རྡོ་རྗེ་ཐེག་པ་གཉིས་སུ་བཤད་པའི་གི་མདོ་མཚན་ཉིད་ཐེག་པའི་གི་གཞུང་འདི་ཚུ་ནང་ལས་འབད་བ་ཅིན་མངོན་པའི་གི་གཞུང་འདི་དང་ཚད་མའི་གི་གཞུང་འདི་ཚུ་ནང་ལས་སེམས་ཁམས་ཀྱི་རྣམ་གཞག་འདི་སྤྱིར་བཏང་གི་ང་བཅས་ར་གི་སེམས་ཁམས་ཀྱི་རྣམ་གཞག་འདི་ད་གཞུང་ཨ་ནི་གཉིས་ནང་ལས་གཙོ་བོ་གིས་གསུངས་དོ་ཟེར་ཞུ་ནི་སྦེ། དེ་ལས་སེམས་ཁམས་ཁོ་ར་གི་རྣམ་གཞག་ཕྲ་ཞིང་ཕྲ་བ་འདི་གསང་སྔགས་རྡོ་རྗེ་ཐེག་པའི་གི་དེའི་ནང་ལས་བཛྲ་ཡ་ན་གི་གཞུང་འདི་ཚུ་ནང་ལས་སེམས་ཀྱི་རྣམ་གཞག་ཕྲ་ཞིང་ཕྲ་བ་འདི་ཨ་ནི་ཚུ་ནང་ལས་ཐོན་ཐོན་འོང་ཟེར་ཞུ་ནི་སྦེ། དེ་འབད་འབད་ནི་འདི་གིས་ད་ང་བཅས་ད་ལྟོ་ཁྱོད་ཀྱིས་གསུངས་དོ་བཟུམ་སྦེ་ད་སེམས་ཁམས་ཀྱི་སྐོར་ལས་གསུངས་དེས་པ་སྨོ་ལགས། ད་ཨ་ནི་གི་སྐོར་ལས་ད་ང་ར་གིས་མདོར་བསྡུས་ཅིག་ད་ལྟོ་ཁྱོད་ལན་བཟུམ་ཅིག་སྦེ་ཞུ་བ་ཅིན་སྤྱིར་བཏང་གི་ང་བཅས་ར་གི་སེམས་ཟེར་མི་ཚུ་སེམས་ལོ་ཡིད་ལོ་རྣམ་པར་ཤེས་པ་ལོ་ཟེར་མི་ཆ་ཁྱབ་འདི་ཁོ་མིང་མ་འདྲཝ་ཅིག་མ་གཏོགས་དོན་དག་འདི་གཅིག་ཨིན་པས་ཟེར་ཞུ་ནི། དེ་འབད་ནི་ང་བཅས་ཀྱི་ཆོས་ནང་ལས་འབད་བ་ཅིན་དོན་གཅིག་མིང་གི་རྣམ་གྲངས་ཟེར་དེ་ལུ་ཨ་ནི་སྦེ་སླབ་དོ་ཟེར་ཞུ་ནི་སྦེ། དེ་འབད་ནི་འདི་སེམས་ཟེར་མི་འདི་ ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་ད་སེམས་ཟེར་སླབ་རུང་བཏུབ་པས། ཡིད་ཟེར་སླབ་རུང་བཏུབ་པས། རྣམ་པར་ཤེས་པ་ཟེར་སླབ་རུང་བཏུབ་པས། རྣམ་ཤེས་ཟེར་སླབ་རུང་བཏུབ་པས། ད་དེ་ཚུ་ག་དེ་སྦེ་སླབ་རུང་བཏུབ་པས་པ། ད་ཨ་ནི་སེམས་ཟེར་མི་འདི་ཁོ་ར་ད་ལྟོ་ང་བཅས་ཀྱི་ཆོས་མངོན་པའི་གི་གཞུང་དང་ཚད་མ་རིག་པའི་གི་གཞུང་འདི་ཚུ་ནང་ལས་སེམས་ཟེར་མི་འདི་དང་པ་ངོ་སྤྲོད་རྐྱབ་ད་ག་དེ་སྦེ་རྐྱབ་སྨོ་ཟེར་བ་ཅིན་གསལ་ཞིང་རིག་པ། ད་སེམས་འདི་ལུ་ཁྱད་ཆོས་གཉིས་ཚང་འོང་ནི་མས་པ། གསལ་བ་ཨིན་པ། རིག་པ་ཨིན་པ། ཨ་ནི་ཁྱད་ཆོས་གཉིས་ཚང་མི་ཅིག་ལུ་སེམས། དཔེར་ན་འབད་བ་ཅིན་ཉིམ་དང་ཟླ་བ་འདི་ལུ་གསལ་བ་འདི་ཡོད་པས། གསལ་ཏོག་ཏོ་སྦེ། དེ་འབདཝ་ད་ལུ་ཁོ་ལུ་ཁྱད་ཆོས་གཅིག་འདི་མི་ཚང་། རིག་པ་ཟེར་མི་འདི་ཁྱད་ཆོས་འདི་ཉིམ་དང་ཟླ་བ་འདི་ལུ་མེད། གསལ་བ་འདི་ཡོད་པས། གསལ་བའི་ཁྱད་ཆོས་འདི་ཡོད་དེ་རིག་པའི་གི་ཁྱད་ཆོས་འདི་ཁོ་ལུ་མི་ཚང་ཟེར་ཞུ་ནི། ད་རིག་པ་ཟེར་བ་ཅིན་ག་ཅི་སླབ་སྨོ་ཟེར་བ་ཅིན་རིག་པ་ཟེར་བ་ཅིན་ང་བཅས་རྫོང་ཁ་ནང་ལུ་འབད་བ་ཅིན་ཧ་གོ་མི་ཅིག། ཧ་གོ་མི་འདི་ལུ་རིག་པ་ཟེར་སླབ་སྨོ། དེ་འབད་ནི་འདི་གིས་ད་སེམས་ཟེར་མི་འདི་ད་ལྟོ་ང་བཅས་ཀྱི་མི་ལུ་ཕར་ཁ་རུ་ཁ་ཐུག་ཁ་ལུ་ངོ་སྤྲོད་རྐྱབ་ད་ལུ་གསལ་ཞིང་རིག་པ། གསལ་བ་ཨིན་པ་རིག་པ་ཨིན་པ་ཅིག། ག་དེམ་ཅིག་སྦེ་སེམས་འདི་ཁོ་ར་ཡང་གསལ་ཏོག་ཏོ་མེན་འགྱོ་ཅིག་འབད་བ་ཅིན་ཁོ་གིས་གཞན་འདི་གསལ་ཏོག་ཏོ་བཟོ་མི་ཚུགས་པ། དཔེར་ན་ལུ་ད་ལྟོ་ང་བཅས་གདོང་ཁ་ལུ་ཡོད་མི་གི་ཨ་ནི་ཅོག་ཙེ་འདི་ཨིན་མས། ཅོག་ཙེ་འདི་ཁོ་ར་གསལ་བ་མེད་ནི་འདི་གིས་ཁོ་གིས་གཞན་གསལ་ཏོག་ཏོ་བཟོ་མི་ཚུགས་པ། དཔེར་ན་ག་ནི་འབད་སྨོ། གནག་དུང་དུ་འདི་ད་ང་བཅས་མུན་པ་ཟེར་མི་སྨོ། གནག་དུང་དུ་འདི་ཁོ་ར་གསལ་བ་མེད་ནི་འདི་གིས་ཁོ་གིས་གཞན་གསལ་ཏོག་ཏོ་བཟོ་མི་ཚུགས་པས། ད་སེམས་དང་ཉིམ་དང་ཟླ་བ་འདི་ཚུ་ཁོ་རའི་གི་རང་བཞིན་འདི་གསལ་བ་འབད་ནི་འདི་གིས་ཁོ་ཐོན་འོང་མི་ནང་ལས་དཔེར་ན་ནམ་མཁའ་ལས་ཉིམ་འདི་ཤར་འོང་མི་ནང་ལས་ཁོ་གིས་གཞན་གསལ་ཏོག་ཏོ་བཟོ་བ་དེ། ད་རང་དང་པ་རང་གསལ་ཏོག་ཏོ་མེད་པ་ཅིན་རང་གིས་རོགས་གསལ་ཏོག་ཏོ་བཟོ་ནི་གི་གོ་སྐབས་འདི་མ་པ་ལས་ར་མེད་པ། ཨ་ནི་འབད་ནི་འདི་གིས་སེམས་ཟེར་མི་འདི་གིས་གསལ་ཏོག་ཏོ་སྦེ་ཁོ་རའི་གི་རང་བཞིན་འདི་གསལ་ཏོག་ཏོ་ཨིན་པ་ཅིག། དེ་ལས་ཨ་ནི་གུ་ལུ་ཁོ་གི་ཁྱད་ཆོས་འདི་ག་ཅི་སྨོ་ཟེར་བ་ཅིན་གསལ་བ་ཨིན་པ་གཞིར་བཞག་པ་ཤོར་ལས་འོང་ནི་གི་ཕ་ལམ་འདི་གི་ལུ་ཨིནམ་མེནམ་ལེགས་ཤོམ་བྱང་ཉེས་སྐྱོན་དང་ཡོན་ཏན་ད་ང་བཅས་འབད་བ་ཅིན་ད་སྤང་བྱ་བླང་བྱ་ཨ་ནི་ཚུ་ག་ར་ཧ་གོ་འོང་པ་ཅིན་ད་ནི་རིག་པ་ཟེར། ད་ཨ་ནི་འབད་ནི་འདི་གིས་སེམས་ཟེར་མི་འདི་ལུ་ཡང་གསལ་བ་དང་རིག་པ་ཟེར་ཁྱད་ཆོས་གཉིས་འདི་ཚང་དགོ་པས་ཟེར་ཞུ་ནི་སྦེ་ཨིན་ལགས།